ཊལ་སེཊ་དང་ང་བཅས་བུ་ཊ་ནིསི་གི་འབད་མི་ཚུ་སྦེ་ཨིན་ཌི་ཡན་གྱི་མི་ར་བཙུགས་དགོ་པས་ཟེར་མི་འདི་ཊོ་ཊ་ལི་རོང་ཨིན་མས་ཟེར་མནོ། ག་ཅི་སྨོ་ཟེར་ང་གི་བིལ་ཌིང་འདི་ད་2019ཇ་ནུ་ཝ་རི་ནང་ཀམ་པི་ལིཊ་རྐྱབ་ཅི་ལགས། ཏེ་ཨ་ནི་རྐྱབ་ད་ཨ་ནི་པ་ལམ་བིང་གི་ལཱ་ག་ར་ཨ་ནི་ང་ཕུར་པ་གིས་འབད་དགོ་པས་རེ་བ་ལགས། ཁོ་གིས་འབད་དགོ་ཨིན་ལགས་པ་ལམ་བིང་གི་ལཱ་འདི། ཏེ་ད་ལྟོ་ཚུན་ཚོད་རུང་པ་ལམ་བིང་གི་ལཱ་འབད་ཨ་ནི་ཅིག་འགྱོ་ཡི། ཏེ་ཨ་ནཱ་ལུ་ལི་ཀེཇ་ཐོན་མི་ལུ་ཏེ་དཔེར་ན་བལྟ་མི་འདི་ལགས་ང་ར་ཨ་ནི་ག་ཊར་འདི་ཚུ་ར་ལགས་ག་ཊར་འདི་ཚུ་ར་ག་དེམ་ཅིག་ལེགས་ཤོམ་རྐྱབ་སྟེ་ཨིན་ལགས་ཁོ་ལུ། ད་ལྟོ་ཚུན་ཚོད་ཨ་ནི་ག་ཊར་ནང་ལས་ལི་ཀེཇ་ད་ཨ་ནི་འདི་ཚུ་མ་སླེབས་མི་བ་ལགས། དེ་ལས་འདི་ཀོསཊ་འདི་ཚུ་ཁོང་གི་རི་ཛ་ནེ་བཱལ་འདུག་ལགས། ད་ང་བཅས་ཅ་ལ་ང་བཅས་ར་གིས་བཏོན་འབད་འབདཝ་ད་ཁོང་གིས་ང་ཕོར་སི་ཊོ་རི་བིལ་ཌིང་ད་ཊོའི་ལེཊ་འདི་ང་བཅས་ཨོལ་མོསཊ་16ཊོའི་ལེཊ་དེ་ཅིག་མས་སྨོ་ཤིག་ལགས། ཨ་ནི་ཅིག་ནང་འགྱོ་རུང་70,000དེ་ཅིག་སྦེ་འབད་ཅི་མས་ལགས། ཨ་ནི་འབདཝ་ད་ང་འདི་ང་བཅས་བུ་ཊ་ནིསི་ལུ་ཀེ་པ་བཱལ་འདུག་ཟེར་ར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་རུང་ལཱ་གི་ཀོ་ལི་ཊི་འབད་རུང་ད་ཨ་ནི་འབད་བ་ཅིན་འདི་ནང་འདི་ནི་ལགས་ག་ཅི་འདུག་ཟེར་བ་ཅིན་ང་བཅས་བུ་ཊ་ནིསི་ནཱ་གི་བུ་ཊ་ནིསི་གིས་ར་འབད་བ་ཅིན་ད་ང་བཅས་ཤུལ་ལས་ག་དེམ་ཅིག་སྦེ་ཨིན་ཀེསི་པོརོབ་ལེམ་ཐོན་ནི་འབད་རུང་ར་སླབ་ཚུགས་པས་ལགས། ང་བཅས་ནཱ་ཁོ་ཆ་ར་སྡོདཔ་མས་ལགས། ཁོང་གིས་འབད་འབད་བ་ཅིན་ད་དིས་ཡར་འབད་བཞག་པའི་ཨིན་ཌི་ཡན་འདི་ཨ་ནི་འབད་མི་ཨིན་ཌི་ཡན་འདི་ག་ཏེ་འབད་འབད་ང་བཅས་ཀྱིས་མི་ཤེས་སྨོ་ཤིག་ལགས། ག་ཏེ་ལས་ཕར་སྡོད་འབད་ང་བཅས་མི་ཤེས། ཊེཀ་འབད་མི་ཚུགས་པས་ལགས། ཏེ་ང་བཅས་བུ་ཊ་ནིསི་ཨིན་པ་ཅིན་ཏེ་ཁོ་ལུ་ཀོལ་རྐྱབ་པ་ཁྱོད་ཀྱིས་ཧེ་མ་ཁྱོད་ཀྱིས་འབད་དགོ་ཨིན། ཁྱོད་འོང་ན་ཁྱོད་ཀྱིས་ར་ཤེས་ཟེར་སླབ་པ་ཅིན་ཏེ་ཁོ་འོང་པ་ཅིན་ཁོ་གིས་ཌའི་རེཀཊ་ཤེས་པས་ལགས། ད་ཨ་ནི་ཕོལཊ་ཡོད་པ་ཅིན་ཨ་ནཱ་ལུ་ཕོལཊ་ཡོད། ཨ་ནཱ་ལུ་ཇོའིན་ཅིག་ཡོད་པས། ཨ་ནཱ་ལུ་ཕོལཊ་ཡོད་པས་མས་ཟེར། ཨ་ནི་ཅིག་འདུག་ལགས། ང་བཅས་ལུ་ཀམ་པ་ནི་འདི་བུ་ཊ་ནིསི་གིས་འབད་མ་ཚུགས་ཏེ་མེན་མས་ཟེར། ཡང་ཨ་ནི་ལས་ལོ་གཅིག་འདི་ཅིག་འདི་ང་བཅས་ཨ་ནི་བཟུམ་གྱི་སྤྲོ་བའི་ནམ་ཚོད་མ་འོང་། དེ་ལས་ཨ་ནི་སྦེ་འདི་ལགས་སི་ཀིལ་ཀམ་པི་ཊི་ཤཱན་རྐྱབ་སྟེ་རུང་ང་ཐརཌ་ཐོབ་ཅི་ལགས། ཐརཌ་ཐོབ་ཅི། ཨ་ནཱ་ལས་མོ་ཊི་བེཊ་ཐོབ་ཅི་ན། ཏེ་ཨ་ནི་སྦེ་དེ་ལས་རོགས་ཊུལསི་དང་ཌྲེསི་ཡང་འདི་ཚུ་ཡང་བྱིན་ཏེ་ལགས། ལགས་ལགས། དེ་ལས་ཕར་པམ་ཚུ་ནང་འབག་ཆུང་ཀུ་ཅིག་ཨ་ཙི་རྐྱབ་གནང་སླབ་སྟེ་ལགས། ཨ་ནི་ལས་འགོ་བཙུགས་བཙུགསཔ་ཨིན་ལགས་ང་། ཨ་ནི་ལས་བྱིན་ཏེ་གཅིག་གིས་གཅིག་པཱསི་འབད་ཨ་ནི་སྦེ་རེ་ཐོབ་པས་ལགས། འདི་ཉིནམ་འདི་སྦེ་སེམས་ཁར་ཚུད་ཚུད་འོང་ནི་མས་ང་ད་ཟེར། ཨོ་ལགས། ད་རོགས་ཨིན་ཌི་ཡན་གྱིས་འབད་ཡི་ཟེར། ད་ལི་ཀེཇ་ཨ་ནི་བཟུམ་ཐོན་ཡི་ཟེར། མི་ཁྱིམ་ཨ་ནི་བཟུམ་རེ་སོ་ཡི་ཟེར། ད་ཨ་ཙི་འོང་ན་ཟེར་སླབ་མས་ལགས། ཨོ། ད་ཨ་ནི་འོང་སྦེ་ང་ཅིག་ནང་འབད་བཞག། ད་ཁོ་གིས་འབད་མི་འདི་བཏུབ་བཏུབ་བཟུམ་ཅིག་ཨིནམ་འདྲས་པོ་ལགས། ད་རུང་སོ་སོ་ནང་པཱསི་འབད་འབད་འབད། ཁྱེད་གནམ་མེད་ས་མེད་བི་ཛི་འབད་དེ་དགོ་པས་སྨོ། ད་ཨ་ནི་སྦྱིན་བདག་བཙུགས་ནི་མེན་ན་སྦྱིན་བདག་སྨོ། ག་དེ་སྦེ་ཨིན་ལགས། ཨོསི་ཊེ་ལི་ཡ་བཟུམ་སྦེ་ཁོ། ཁོ་འདི་བི་ཛི་བི་ཛི། ཁོ་ནཱ་ལུ་བི་ཛི་ཡོད་ལགས། ད་བི་ཛི་ཡོད་དགོ་མི་འདི་ཅིག་མི་འདི་ཁྱེད་ཀྱིས་བ་ཛ་ཅིག་མི་ནང་ཕྱིན་མི་གི་ཨེ་ཊི་ཊིའུཌ་སྦེ་བལྟ་དགོ་པས་སྨོ་ལགས། ལགས་སོ། ཨེ་ཊི་ཊིའུཌ། ཡར་འབད་ན་ཟེར་ཡར་མར་འབད་ན་ཟེར་མར་ཏེ་རེཊ་འདི་རི་ཛ་ནེ་བཱལ་ཡོད་པ་ལགས། ལགས། རོགས་མི་བཟུམ་གནམ་མེད་ས་མེད་མེད་པ་ཏེ་ལགས། ལགས་སོ་ལགས་སོ། ང་བཅས་པ་ལམ་བར་གྱིས་འབད་ང་ལས་ལའིཀ་སེཕ་ཊི་ཊེངཀ་ནང་ལགཔ་རྐྱབ་དགོ་པས་ཐེ་སྨོ། ཨིན་ལགས་ཨིན་ལགས། ཨ་ནི་རྐྱབ་ད་ད་ང་བཅས་ཀྱིས་རོགས་སུ་པར་ལུ་འབད་བ་ཅིན་ལགཔ་རྐྱབ་ཅིག་གིས་5000 6000སྤྲོད་དགོ་སྨོ། ཨིན་ཏེ་ལགས། ད་རུང་ཁོ་ལུ་ཨ་ནི་བཟུམ་མེད་པ་ཏེ་ལགས། ཨེ་ཊི་ཊིའུཌ། ཅིག་ཁོ་བི་ཛི་སྡོད་དགོ་མི་འདི་ཨ་ནི་མས་ལགས། ཁོ་གི་ལཱ་འདི་ག་ཅི་ར་འབད་རུང་ལེགས་ཤོམ་ཁས་ལེན་འདི་ག་ཅི་ར་འབད་རུང་ཤེས་ཏོག་ཏོ་ཏེ་ལགས། 14 15བིལ་ཌིང་ཁྱེད་ར་གིས་སོ་ཡ་ར། གསརཔ་སྦེ་ར། དེ་ལས་རི་པེ་རིང་མ་བསྡུ་ཚུན་ཚོད་ཁྱེད་ར་གིས་རྐྱབ་སྟེ་སྨོ་ཤིག་ལགས། ཁྱེད་ར་གིས་རང་རྐྱབ། ད་ཨིན་མི་ཟེར་མས་ར། ཁྲེ་ཁྲེ་ང་ར་ཅིག་ར་མེན་མས་ལགས། ང་གིས་རྐྱབ་རྐྱབ་མས་ཟེར་ཤེས་པས་ལགས། ཕར་སྦོ་ལོགས་ཁར་འགྱོ་དོ་རྐྱབ་ཅི། ཕར་ཁ་ཐུག་གི་ཨ་ནི་བིལ་ཌིང་ཕར་གི་འདི་ཨ་ཕི་སྦོམ་འདི་མེན་པ་སྨོ། རཕ་ཨེསི་ཊི་མེ་ཤཱན་རྐྱབ་པ་ཅིན་འདི་ག་དེམ་ཅིག་དེ་ཅིག་འགྱོ་ཐོབ་ཨ་ནི་འབད་ཡི་ལགས། གོང་འདི་ཆེད་དུ་སྦྱིན་བདག། ཨ་ནི་ཨི་ལེག་ཊི་ཀལ་གྱི་འདི་1,90,000སྦེ་རྐྱབ་ཅི་ལགས། ཨོ་ཅ་ལ་ཁོ་ར་བཏོན་ཏེ་ན་སྦྱིན་བདག་གིས་བཏོན་ཏེ། ཏེ་པ་ལམ་བིང་གི་འདི་1,80,000སྦེ། 1,80,000 དེ་ལས། 1,90,000། ཨི་ལེག་ཊི་ཀལ་གྱི་འདི་1,90,000། 1,80,000, 1,90,000 is 370 མེན་སྨོ། ཨོ་འདི་ར་ཀ་ཊིང་ག་ར་ཨིན་ཀུ་ལུཌ་ཨིན་ལགས། ཅ་ལ་རྐྱངམ་ཅིག་རོགས་སྦྱིན་བདག་གིས་བཏོན་ཏེ་ཨ་ནི་བཟུམ་སྦེ། འདི་གིས་ད་ཨ་ནི་འབདཝ་ད་ལུ་ཏེ་ལཱ་ཁྱེད་ར་རྐྱངམ་ཅིག་འདི་འབད་མི་ཚུགས་དོ། ཏེ་ཨ་ནཱ་ལུ་ལས་མི་རེ་ཚུད་འབདཝ་ད་ལུ་འདི་གིས་ཁྱེད་ལུ་རྒྱུ་རེ་མི་ཕོག་པས་ག་ག་དེ་སྦེ་འདུག་ལགས། བིལ་ཌིང་གཅིག་སྦེ་འབད་བ་ཅིན་ཏེ་ཨ་ཙི་ཅིག་བདག་འཛིན་མ་འཛིན་ཅིག་འབད་དེ་མེན་པ་ལགས། ལགས། ང་བཅས་བིལ་ཌིང་གཉིས་གཉིས་གསུམ་གསུམ་སྦེ་ལེན། ཨོ་ཀེ། ཏེ་ལོ་གཅིག་ནང་ལུ་བིལ་ཌིང་གསུམ་ཆ་ར་གཅིག་ཁར་སྦེ་བཏབ་སྟེ་མེན་པ། ལ་ལུ་ཅིག་ཕའུན་ཌེ་ཤཱན་འགོ་བཙུགས། ལགས། ལ་ལུ་ཅིག་ཧ་ལམ་མཇུག་བསྡུ་ནི་ལུ་ཐམ་ལྷོད། འབདཝ་ད་ལུ་ཅིག་ང་ར་ཆ་རོགས་ཟེར་མི་འདི་ཧེ་མ་འདི་ཨ་ནི་ཀི་ལཱསི་12 10 ཏེ་ལ་ལུ་ཅིག་རོགས་ཤེས་ཡོན་སྦྱང་ནི་གི་ཡར་ཧ་ཡར་ཁར་ཨ་ནི་ཨེ་ཇུ་ཀེ་ཤཱན་འབད་མ་ཚུགས་མི་མི་ཉམ་ཆུང་ཅིག་འདི་ད་ནཱ་པ་ཨ་ནི་མེ་སེན་ཇར་ལུ་ཨ་ནི་འདི་ཚུ་ག་ར་ཁ་ཙ་ཁ་ཉིནམ་ལས་ཨ་ནི་ཐོན་འགྱོ་མི་ལ་ལུ་ཅིག་འདི་རོགས་ཨ་ལུ་ཆུང་ཀུ་ཏེ་ཟད་འགྲོ་ད་མ་ཟིན་སྦེ་ཏེ་མེ་ལེ་ཤ་ཏེ་ཨ་ནི་ཚུ་གིས་ཏེ་ད་ལྟོ་ཀ་ཊིང་རྐྱབ་ཁོ་འདི་ཚུ་ཨ་ཙི་ད་ང་བཅས་ཨ་ནི་སི་ཀིལ་ཝརཀ་འདི་ཨ་ཙི་དྲག་ཟེར། ཨ་ནི་ར་འབདཝ་དྲག་ཟེར། ད་ལྟོ་མ་པ་ཀཝ་འདི་ཅོང་སླབ་ཨིན་ཏེ། ཏེ་ཀཝ་ཅིག་རུང་ར་ཨ་ཙི་ཅིག་ཨིན་ཀམ་འདི་ཨ་ནི་དྲག་ཟེར། ཏེ་སླབ་སྦེ་ཁོ་ག་དེ་སླབ་ནི་མི་ཤེས་པས། ཡོད་ན་ཡང་མ་པ་ཨ་ཙི་ཏི་རུ་ཨིན་ཀམ་ཐོབ་མི་འདི་སའིཌ་ནང་དྲག་པས་ལགས་ཕྲང་ལགས། ཨ་ནི་ཟེར་རང་གིས་འབདཝ་ད་ར་སྨོ།